ས་སྡེ་བྱིན་རླབས་འདི་ཚུ་ག་ར་མཛད་ཚར་སྦེ་སྦེ་ཏེ་རྫོང་གི་ཐིག་རྩ་འདི་ཚུ་ཡང་བཏབ། ད་ཨ་ནི་གི་ད་རྫོང་བཞེངས་མི་གི་ལག་པ་འདི་འབད་བ་ཅིན་ཏེ་དཔོན་སློབ་ཉ་མ་སྐུ་སྐྱེ་ཟེར་མི་འདི་ཨིན་མས་ལགས། ཨ་ནི་ཏེ་ད་ཨ་ནི་གུ་རྫོང་གསར་བཞེངས་ཀྱི་འགན་ཁག་འདི་ཆ་མཉམ་ཁོ་བཀལ། ཏེ་དཔལ་འབྲུག་པ་རིན་པོ་ཆེ་ཁོ་ར་ཏེ་ནཱ་ལས་མར་ད་རུང་མར་ཁ་མར་བལྟ་སྟེ་གིས་ཏེ་དབུ་མ་དང་དར་དཀར་གྱི་ཁ་ཐུག་བྱོན་བྱོནམ་ཨིན་པས། ཏེ་མར་གྱི་ཏེ་ད་བླ་མ་ཁག་ལྔ་ཡི་གི་གཙོ་བོ་དབུ་མ་ཆོས་ཀྱི་གནས་རྙིང་རྗེ་བཙུན་ཟེར་ཏེ་ཁོང་གནམ་མེད་ས་མེད་ཤུགས་ཆེ་དྲགས་སྦེ་ཡོད་དོ་མས། ཁོང་མར་ཁ་ཐུག་ལུ་བླམ་ཟེར་རུང་དཔོན་ཟེར་རུང་ཁོང་ཚུ་ཁོང་ར་སྦེ་ཨིན་དོ་མས་པ། ད་ཨ་ནི་གནས་རྙིང་རྗེ་བཙུན་མའི་གི་ཕྱོགས་སུ་ལུ་ད་ཨ་ནི་ཚུ་མགོ་གནོན་འབད་ནི་གི་དོན་དག་ལུ་མར་བྱོན། ཏེ་དཔལ་འབྲུག་པ་རིན་པོ་ཆེ་གི་ཕྱག་ཞུ་ཨ་ནི་བ་ཏེ་རྟ་མགོ་ཆོས་རྗེ་མི་ཕམ་ཚེ་དབང་བསྟན་འཛིན་ཡོད་དོ་མས་ལགས། ཏེ་མི་ཕམ་ཚེ་དབང་བསྟན་འཛིན་དང་སྦེ་ད་ཨ་ནི་ལུ་ཏེ་ཞབས་སྐོར་བྱོན། ད་ཨ་ནི་མར་དགའ་སེ་ཁ་སྟོད་ཁ་ཟེར་མི་འདི་ད་ཨ་ནཱ་ལྷོད་ཨ་ནཱ་བཞུགསཔ་ད་ལུ་དེ་ལས་ཏེ་རྟ་མགོ་ལུ་རྒྱལ་སྲས་བསྟན་འཛིན་རབ་རྒྱས་ཏེ་ང་བཅས་ར་ས་རྟ་ཟླཝ་11པའི་གི་ཚེས་13ལུ་ཏེ་སྐུ་འཁྲུངས་ད་ཡི་ཟེར་ཏེ་ཡབ་མི་ཕམ་ཚེ་དབང་བསྟན་འཛིན་འབད་སར་སྙན་ཞུ་ལྷོད་ལྷོདཔ་མས། ད་ཨ་ནི་སྙན་ཞུ་ལྷོད་དེ་དཔལ་ལྡན་འབྲུག་པའི་གི་གདུང་ཅིག་གསརཔ་ཐོནམ་མས་ཏེ་སྨོ་ཤིག་ལགས། ད་ཨ་ནི་འབདཝ་ལས་ཏེ་ད་ཐུགས་ག་ཅི་དེ་ཅིག་མཉེས་ཏེ་གིས་ཏེ་མི་ཕམ་ཚེ་དབང་བསྟན་འཛིན་ལུ་ཝའི་ད་རིས་འབདན་ཏེ་གཡུས་ཕུན་སུམ་ཚོགས་པའི་གི་མིང་ཏེ་ས་ག་ནི་བ་གཡང་ཆགས་དགའ་སེ་ལུ་ཟེར་མི་ནང་ལུ་ཏེ་ད་གཏམ་ཧིང་ཏོང་ཏོ་ཅིག་གོ་རྟེན་འབྲེལ་བཟང་ཡི་སྨ་རེ་ཡ། ད་འབདན་ཁྱོད་བུ་གི་བུ་ཇ་བཏབ་ཤིག་ཟེར། ད་རིས་ནངས་པ་འབད་བ་ཅིན་ང་བཅས་ར་པར་ཊི་བཏང་དོ་བཟུམ་སྦེ་ད་ཨ་ནི་སྦེ་ཏེ་བཀའ་གནང་སྟེ་གིས་སྦེ་ཏེ་མི་ཕམ་ཚེ་དབང་བསྟན་འཛིན་གྱིས་སྦེ་ཏེ་གསོལ་ཇ་གི་དགའ་སྟོན་འདི་ཚུ་ཡང་ད་ཨ་ནི་སྦེ་ཏེ་ཕུལ་ཡི་ལོ་རྒྱུས་ཨིན་པས་ལགས། ད་ཨ་ནི་གི་སྐབས་ལུ་ཏེ་རྒྱལ་སྲས་བསྟན་འཛིན་རབ་རྒྱས་འཁྲུངས་འཁྲུངསམ་ཨིན་པས། ད་ཨ་ནི་སྦེ་ཏེ་དེ་ཁར་ང་བཅས་ར་ཏེ་ད་བླམ་ཁག་ལྔ་ལས་ཏེ་གནས་རྙིང་མའི་གི་བརྒྱུད་འཛིན་ཏེ་གནས་རྙིང་རྗེ་བཙུན་མ་ཟེར་ད་ཨ་ནི་གི་གདན་ས་འདི་ཚུ་ཡང་ཏེ་རིམ་པ་བཞིན་དུ་སྦེ་ཏེ་དཔལ་འབྲུག་པ་རིན་པོ་ཆེ་ཁོ་ར་མར་བྱོན་མི་གུ་ལས་ཏེ་དབང་དུ་བསྡུ། དཔལ་འབྲུག་པ་རིན་པོ་ཆེ་གི་ཕྱག་ལུ་ཤོར། དེ་ལས་སྦེ་རིམ་པ་བཞིན་དུ་ཏེ་ས་གནས་དེ་ནང་གི་བླམ་སྦྱིན་བདག་འདི་ཚུ་གོ་རིམ་སྦེ་ཏེ་དཔལ་འབྲུག་པའི་གི་མངའ་འོག་ལུ་བཙུགས་ཏེ་གིས་སྦེ་ཏེ་ང་བཅས་ར་དཔལ་ལྡན་འབྲུག་པ་རིན་པོ་ཆེ་གིས་ཏེ་ད་དབང་འདུས་ཕོ་བྲང་དང་སྤུ་ན་ཁ་གཉིས་ཏེ་མར་གྱི་ད་མར་ལས་མར་གྱི་གནས་རྙིང་གི་ད་ཕྱོགས་གཏོགས་ཡོད་མི་འདི་ཚུ་ཡང་ཆ་མཉམ་ར་ཏེ་ང་བཅས་ར་དཔལ་ལྡན་འབྲུག་པའི་གི་མངའ་འབངས་ལུ་བཙུགས་ཚར་སྦེ་སྦེ་དེ་ལས་མར་ལྷོ་ཁ་ཐུག་ལུ་ཏེ་དབང་འདུས་ཕོ་བྲང་གི་རྫོང་ཏེ་ཡར་བྱང་ཁ་ཐུག་འབད་བ་ཅིན་སྤུ་ན་བདེ་བ་ཆེན་པོའི་གི་ཕོ་བྲང་ཟེར་ཏེ་རྫོང་ཅིག་ཡར་དང་མར་གཉིས་སྦེ་ཏེ་སྦྲེལ་ཏེ་གིས་སྦེ་ཏེ་ད་ཨ་ནི་ཏེ་དེ་ཁོ་རྫོང་ཕུན་སུམ་གཉིས་འདི་ཨ་ནི་མས་པ་ལགས། དཔལ་འབྲུག་པ་རིན་པོ་ཆེ་ཡར་དང་མར་སྦེ་བཞུགས་དོ་མས། ད་ཨ་ནི་ཆ་མཉམ་ར་ཏེ་བར་ན་གྲུབ་སྦེ་སྦེ་ཏེ་ད་རྫོང་གི་རབ་གནས་འདི་ཚུ་ཡང་ཧེ་མ་ཡར་སྤུ་ན་ཁ་གི་ཏེ་ད་རབ་གནས་གྲུབ་དོན་འདི་ཚུ་མ་བཏུབ་བཏུབ་སྦེ་ཏེ་རྒྱས་སྦེ་སྦེ། ཏེ་ད་ཨ་ནི་ཡར་སྤུ་ན་ཁ་གི་ཏེ་ད་ཧེ་མ་ར་སྤུ་ན་ཁ་ཟེར་ར་སླབ་དོ་འོང་ནི་མས། ཏེ་སྤུ་ན་ཁ་གི་ཏེ་ད་ཨ་ནི་རབ་གནས་རྫོང་གི་རྫོང་གྲུབ་པའི་གི་རབ་གནས་འདི་ཚུ་འབད་བའི་སྐབས་ལུ་ཏེ་ང་བཅས་ར་ནཱ་ལྷོ་མོན་ཁ་བཞི་ནང་གི་སྦྱིན་བདག་དབུ་ཆེ་ད་ཆ་མཉམ་ར་དེ་ནང་ལུ་འཛོམས། དེ་ལས་ཏེ་བཀྲ་ཤིས་ཀྱི་ལས་དང་ཕུད་འབུལ་བ་བསམ་གྱིས་མི་ཁྱབ་པ་གནམ་མེད་ས་མེད་ཀྱི་རི་བཟུམ་སྦེ་ཏེ་སྤུངས་ཏེ་གིས་སྦེ་ཐང་ནང་ལུ་ཨ་ནི་སྦེ་ཏེ་སྤུངས་ཏེ་གིས་སྦེ་ཕུལ་ཕུལཝ་འབད་ནི་འདི་གིས་ཨ་ནཱ་ལས་ཏེ་ང་བཅས་ར་ས་ཆ་གི་མིང་ལུ་སྤུངས་ཐང་ཟེར། ཏེ་རྫོང་གི་མིང་ལུ་ཏེ་སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་ཟེར། ཏེ་ད་ཨ་ནི་སྦེ་བཏགས་བཏགསཔ་ཨིན་པས་ལགས། ད་ཨ་ནི་སྦེ་སྦེ་ཏེ་ད་ཨ་ནི་གི་སྐབས་ལུ་ཏེ་ད་ཨ་ནི་སྦེ་འབད་ཞིནམ་ལས་སྦེ་ཏེ་ད་ང་བཅས་ར་ཡར་བོད་ར་ལུང་གི་ཏེ་ད་གདན་ས་གི་ཚབ་མ་བཟུམ་ཅིག་སྦེ་ཨིན་མས། ཏེ་གཙོ་བོ་འདི་ང་བཅས་ར་རང་བྱུང་ཁརྶ་པཱ་ཎི་བཞུགས་པའི་གི་གནས་རི་བོ་གྲུ་འཛིན་གཉིས་པ་དཔལ་འཁོར་ལོ་ཏེ་བདེ་མཆོག་འཁོར་ལོ་གི་ལྷ་ཚོགས་འཁོར་དང་བཅས་པ་གིས་བཞུགས་པའི་གི་ཕོ་བྲང་ཆོས་སྐྱོང་ཡེ་ཤེས་མགོན་པོ་རྟེན་དང་བརྟེན་པ་བཅས་པའི་གི་བཞུགས་པའི་གི་མཁར་བཟུམ་ཅིག་ཨིན་མས་པ། ད་ཨ་ནི་རི་བོ་གྲུ་འཛིན་གཉིས་པ་དེ་ལས་ཏེ་དཔལ་མེ་ཏོག་མདངས་འཕྲོག་གི་གཙུག་ལག་ཁང་ཟེར་ད་ང་བཅས་ར་ར་ལུང་གི་ཚབ་མ་བཟུམ་ཅིག་སྦེ་ཏེ་ཕར་གྱི་སྤུ་ན་ཁ་གི་ཏེ་རྫོང་གི་མིང་ངོ་མ་འདི་གྲུ་འཛིན་གཉིས་པ་དཔལ་མེ་ཏོག་མདངས་འཕྲོག་གི་གཙུག་ལག་ཁང་ཆེན་པོ་ཟེར་ཏེ་མིང་ཨ་ནི་སྦེ་བཏགས་གནང་སྦེ་སྦེ་ཏེ་ད་རེས་ནངས་པ་ཡོངས་གྲགས་ལུ་ད་དེ་ཚུ་སླབ་ནི་མིན་ནུག། ད་རེས་ནངས་པ་ད་སྤུ་ན་ཁ་སྤུ་ན་ཁ་ཟེར་སླབ་སྨོ། སྤྱིར་བཏང་གི་སྤུངས་ཐང་ཟེར་མས་སྨོ། ངོ་མ་འདི་ས་ཆ་ལས་འབད་བ་ཅིན། ད་ཨ་ནི་སྦེ་ད་ཨ་ནི་ལས་སྦེ་ཏེ་ད་ང་བཅས་ར་ཏེ་མར་དབང་འདུས་ཀྱི་རྫོང་ཡང་གྲུབ་ཅི་སྨོ། ཏེ་སྤུ་ན་ཁ་གི་འདི་ཏེ་རབ་གནས་དགའ་སྟོན་དང་བཅས་པ་དེ་སྦེ་ཏེ་དེ་སྒང་སྤུ་ན་ཁ་ད་དབང་འདུས་འདི་གཞོན་མི་ག་འོང་ནི་འོང་ཏེ་སྨོ་ཤིག་ལགས། ད་ཨ་ནི་སྦེ་འབད་སྦེ་ད་ཨ་ནི་ལས་ཏེ་གདན་ས་དེ་བ་སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་འདི་ཏེ་ལེགས་ཤོམ་སྦེ་གྲུབ་ཞིནམ་ལས་སྦེ་ད་ཨ་ནཱ་ལུ་ཏེ་རང་བྱུང་ད་རྟེན་གྱི་གཙོ་བོ་ཏེ་རང་བྱུང་ཁརྶ་པཱ་ཎི་ལ་སོགས་པའི་གི་རྟེན་གསུམ་ཁྱད་པར་ཅན་བྱིན་ཆེན་འདི་ཚུ་ཡང་ག་ར་ཏེ་ནཱ་གདན་ས་ལྕགས་རི་ལས་ཕར་བཏགས་ཏེ་བཞུགས། དེ་ནང་ལུ་བཙུགས། དེ་ལས་ལྕགས་རི་ལུ་ཡོད་པའི་གི་དགེ་འདུན་གྱི་སྡེ་ཏེ་དེ་ཁར་ཞལ་གྲངས་100ལྷགཔ་ཅིག་མས། ཏེ་དེ་གུ་ལུ་ཏེ་གདུང་སྲས་རྒྱལ་སྲས་འཇམ་དཔལ་རྡོ་རྗེ་ཡོད་སྨོ། ད་ཨ་ནི་འཁོར་དང་བཅས་པ་ཆ་མཉམ་ནཱ་ལྕགས་རི་ལས་ཏེ་ཕར་བཞུགས་ཏེ་གི་སྦེ་ཏེ་ད་རྫོང་གི་གཉེར་ཁ་འདི་ཚུ་ཆ་མཉམ་ར་ཕར་རྫོང་ནང་གི་ཏེ་ང་བཅས་ར་གནསཔོ་བཟུམ་ཅིག་འབད་བ་ཅིན་ཏེ་ཕར་སྤུ་ན་ཁ་གི་འདི་དགོན་གྲབས་ཟེར་སླབ་སྨོ། ཏེ་དགོན་གྲབས་འོག་ལུ་བཅུག། ད་ཨ་ནི་གི་སྤུ་ན་གི་རྫོང་དཔོན་དང་པ་འདི་འབད་བ་ཅིན་པད་དཀར་རབ་རྒྱས་ཟེར་མི་འདི་ཏེ་བསྐོ་བསྐོཝ་མས། ཏེ་ང་བཅས་ར་དགེ་འདུན་འདུས་པའི་གི་སྡེ་ཡི་གི་རྗེ་མཁན་གནས་བརྟན་དང་པོ་འདི་གི་མཁན་ཆེན་དང་པ་ཏེ་པད་དཀར་འབྱུང་གནས། ལྕང་སྒང་ཁ་གི་ཆོས་རྗེ་ཨིན་ལགས། པད་དཀར་འབྱུང་གནས། དེ་ལས་ད་དེ་ལས་སྲིད་ཕྱོགས་ཀྱི་ཁ་ཐུག་ལུ་འབད་བ་ཅིན་ཏེ་ད་ཁག་དང་འགན་ཁུར་འདི་ཚུ་ཏེ་ཆ་མཉམ་ར་ཏེ་ད་རྒྱལ་ སྲིད་ཀྱི་ཕྱག་ལཱ་གནང་ནི་འདི་ཚུ་ཆ་མཉམ་ར་ཏེ་ད་ཕྱག་མཛོད་བསྟན་འཛིན་འབྲུག་རྒྱལ་སྡེ་སྲིད་དབུ་མཛད་ལུ་ད་སྡེ་སྲིད་དང་པ་ཁོ་བསྐོས། ད་དེ་ལས་ནང་སྐོར་ནང་ཆོས་ཀྱི་ཏེ་ད་ང་བཅས་ར་འདི་ཆ་མཉམ་མཁན་ཆེན་དང་པ་པད་དཀར་འབྱུང་གནས་ཀྱིས་མཛད་པའི་ཏེ་ད་གསང་སྔགས་ཀྱི་ཕྱག་ལེན་འདི་ཚུ་ཆ་མཉམ་ར་དྲུང་པ་དམ་ཆོས་ཨིན་ཟེར་མས་པ་ལགས། ཏེ་དྲུང་པ་དམ་ཆོས་འདི་ཕར་ལོགས་སུ་སྦེ་ཏེ་མི་སེར་སྦེ་ཏེ་འགན་ཁུར་མ་བཀལ་མི་འདི་ཡར་བླ་མའི་གི་སྒོ་ཁ་ལུ་ཕྱག་མཛོད་ཡོད་ན་མེད་ན་ཁོ་ར་ཨིན་མས་པ་ཏེ་སྨོ་ཤིག། ཨ་ནི་སྦེ་འབད་ནི་འདི་གིས་མས། ཏེ་ཨིན་རུང་ཡང་དེ་ནང་ལུ་ང་བཅས་ར་ནང་སྐོར་ནང་གི་ད་སྒྲུབ་པ་སྒྲུབ་ཆེན་གསང་སྔགས་ཀྱི་ཆོ་ག་ཕྱག་ལེན་འདི་ཚུ་ཆ་མཉམ་དྲུང་པ་དམ་ཆོས་ཀྱི་ཕྱག་བཞེས། ང་བཅས་ནཱ་ལྷོ་ལུགས་ཀྱི་ད་གདན་ས་བརྒྱུད་པ་ཡང་ར་ལུང་ལས་སྦེ་ཏེ་ནཱ་ལྷོད་ཞིནམ་ལས་ཏེ་ནཱ་གི་ཏེ་ཨ་ཙི་ཙི་བསྒྱུར་བཅོས་བཏང་སྟེ་གི་སྦེ་ཏེ་གཏོར་མའི་གི་བཞེངས་སྟངས་དེ་བཟུམ་སྦེ་ཆོ་ག་གི་ཡན་ལག་མ་གདངས་དབྱངས་ག་ཅི་གི་མཚམས་སྦྱོར་འབད་ས་ཅིག་རུང་ཨ་ནི་དྲུང་པ་དམ་ཆོས་འདི་གནམ་མེད་ས་མེད་གསང་སྔགས་ཆོ་ག་གི་ཕྱག་ལེན་ལུ་མཁས་པ་མཁས་པའི་གི་ཕུལ་དུ་ཕྱིན་པ་ཅིག། ལྷག་པར་དུ་གར་ཐིག་དབྱངས་གསུམ་ལུ་ཡང་ཏེ་ད་མཆོག་ཏུ་གྱུར་པ་ཨིན། ཏེ་སྡེ་སྲིད་དབུ་མཛད་བསྟན་འཛིན་འབྲུག་རྒྱལ་འདི་ཏེ་ང་བཅས་ར་ཁོ་སྲིད་ཀྱི་ཕྱག་ལཱ་གི་ཐུགས་མི་ཁོམ་པར་ཁོ་ཡང་གནམ་མེད་ས་མེད་གར་ཐིག་དབྱངས་གསུམ་ལུ་མཁས་པ་ཨིན་མས། ལྷག་པར་དུ་ང་བཅས་ར་ཏེ་རྩིས་ལུ་འབད་བ་ཅིན་ཏེ་སྡེ་སྲིད་དབུ་མཛད་འདི་མཁས་ཟེར་མས་པ། དབྱངས་འཆར་གཡུལ་རྒྱལ་དབྱངས་འཆར་ལུ་མཁས་པའི་གི་རྒྱུ་མཚན་གྱིས་ཁོ་ཏེ་ང་བཅས་ར་ནཱ་དགྲ་སྡེ་འདི་ཚུ་གིས་གླགས་ཁེལ་མ་ཚུགས་མི་འདི་མང་ཆེ་བ་ཅིག་ཁོ་ཨ་ནི་ཏེ་ད་སྡེ་སྲིད་དབུ་མཛད་ཀྱིས་གཡུལ་རྒྱལ་དབྱངས་འཆར་གྱི་སྒོ་ལས་ཏེ་ད་ཨ་ནི་སྦེ་རྩིས་བཏབ་སྟེ་གི་བཟློག་ཐབས་འདི་ཚུ་ཨ་ནི་སྦེ་འབད་བ་ཅིན་དྲག་པས་ཨ་ནི་སྦེ་ཟེར། ཏེ་ད་ཅི་འདི་ཨ་ནི་སྦེ་ཨིན་ཟེར་ད་ལོ་རྒྱུས་འདི་ང་བཅས་ར་ཞལ་རྒྱུན་ཨིན་མས་ལགས། ཨ་ནི་འདི་ཚུ་ད་ཨ་ནི་སྦེ་བྱུང་བྱུངམ་ཨིན། ད་ཨ་ནི་སྦེ་ད་སྤུ་ན་ཁ་ལུ་ད་ཆོས་སྲིད་དེ་སྒང་ཏེ་ཆོས་སྲིད་ཀྱི་ལྟེ་བ་སེམས་རྟོགས་ཁ་བཙུགས་པའི་ལོ་ཨ་ནི་འདི་ཚུ་དེ་སྒང་ལྟ་ཡི་ག་མས་པ། མ་ཏེ་དེ་སྒང་ཨ་ནི་ཨ་ནི་ཨིན་ཟེར་གནམ་མེད་ས་མེད་འགན་ཁུར་རྡོག་རིལ་རི་ག་ནི་ཡང་མ་བཀལ་བར་ད་ཨ་ནཱ་ལས་སྦེ་ཏེ་གཞུང་འབྲེལ་ངོ་མ་སྦེ་ཏེ་འགོ་བཙུགས་ཏེ་གི་སྦེ་མ་ཏེ་གཞུང་འབྲེལ་ངོ་མ་སྦེ་ཏེ་ལཱ་འགོ་བཙུགས་པའི་སྒང་ལས་ཏེ་ད་སྲིད་ཀྱི་ལཱ་འདི་ཚུ་ཆ་མཉམ་ར་སྡེ་སྲིད་དབུ་མཛད་ཏེ་བསྟན་འཛིན་འབྲུག་རྒྱལ་གྱིས་འབད་དགོ་ཟེར། སྡེ་སྲིད་དང་པ་འདི་ཁྱོད་ཨིན་ཟེར། དེ་ལས་ད་ང་བཅས་ར་ནཱ་ནང་འཁོད་ནང་གི་དགེ་འདུན་གྱི་ད་སྒྲིག་ཁྲིམས་སྲུང་ནི་ཨ་ནི་འདི་ཚུ་ཆ་མཉམ་ར་ཏེ་ད་ནཱ་གི་གནས་བརྟན་འདུལ་བ་འཛིན་པ་ཆེན་པོ་མཁན་ཆེན་དང་པ་ཁྱོད་ར་ཨིན་ཟེར་པད་དཀར་འབྱུང་གནས། ད་དེ་བཟུམ་སྦེ་ང་བཅས་ར་ཏེ་ད་སྡེ་སྲིད་འདི་དབུ་མཛད་འདི་ཏེ་ད་སྲིད་སྤྱིར་བཏང་ཏེ་གཟིགས་དགོཔ་ད་ལུ་ད་སྤུ་ན་ཁ་ཁོ་ར་གི་རྫོང་བདག་ཅིག་དགོ་པ་ཏེ་སྨོ་ཤིག་ལགས། དེ་ནང་གི་ཏེ་ད་ལཱ་འབད་ནི་གི་ད་སྤུ་ན་ཁ་ཆ་འདུས་ཀྱི་ད་ཨ་ནི་འབད་ནི་སྤུ་ན་ཁ་གི་རྫོང་དཔོན་ཟེར་ཏེ་རྫོང་དཔོན་དང་པ་པད་དཀར་རབ་རྒྱས་ཨ་ནི་སྦེ་བསྐོ་བསྐོཝ་ཨིན་པས་ལགས། ད་ཨ་ནི་སྦེ་ད་ཆོས་སྲིད་བསྟན་པ་ཐོག་མར་འགོ་བཙུགས་པའི་གི་སྐབས་ལུ་ད་ཨ་ནི་འདི་ཚུ་ཏེ་ད་ཨ་ནི་འདི་ཚུ་ཆ་མཉམ་གྱིས་ཏེ་ང་བཅས་ར་ཆོས་སྲིད་གཉིས་ཀྱི་བསྟན་པའི་གི་དབུ་ཁྲིད་བཟུམ་ཅིག་སྦེ་ཏེ་ད་མངའ་བདག་ཆོས་ཀྱི་རྒྱལ་པོ་ཟེར་སླབ་རུང་ཏེ་ད་དཔལ་འབྲུག་པ་རིན་པོ་ཆེ་ཁོ་ར་ཨིན། ཀུན་མཁྱེན་རིན་པོ་ཆེ་པདྨ་དཀར་པོ་གིས་ཏེ་ད་སྔོན་བྱོན་རྒྱལ་བ་ཀུན་གྱི་སྤྲུལ་པའི་གཞི། མ་བྱོན་རྒྱལ་བ་རྣམས་ཀྱི་འབྱུང་ཁུངས་པ། ད་ལྟའི་སྐྱོབ་པ་དག་དང་དབྱེར་མེད་པའི་ཆོས་ཀྱི་རྒྱལ་པོ་ཟེར། ཏེ་དེ་སྒང་ལས་ར་ལུང་བསྟན་ཚར་ཡོད། ཀུན་མཁྱེན་རིན་པོ་ཆེ་ཁོ་ར་བཞུགས་སྒོ་ཁོ་ར་མ་འོངས་པ་ནང་ལུ་ཆོས་ཀྱི་རྒྱལ་པོ་སྦེ་བྱོན་ནི་ཨིན་ཟེར་ཨིན་མས། ད་ཨ་ནི་འབད་ནི་འདི་གིས་ཏེ་ཁོ་ར་ཆོས་སྲིད་གཉིས་ཀྱི་ད་དབུ་ཁྲིད་བླ་ན་མེད་པ་སྦེ་ཁོ་ར་བཞུགས། ད་ཨ་ནི་སྦེ་འབད་འབད་ཏེ་ད་གདན་ས་སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་འདི་ཏེ་ང་བཅས་ར་དཔལ་ལྡན་འབྲུག་པའི་གི་གདན་ས་ཆ་མཉམ་གྱི་ནང་ལས་ལྟེ་བ། རང་བྱུང་ཁརྶ་པཱ་ཎི་གི་རྟེན་འདི་ཚུ་བཞུགས་སའི། ད་རེས་ནངས་པ་བཟུམ་ཅིག་འབད་བ་ཅིན་ཏེ་དཔལ་འབྲུག་པ་རིན་པོ་ཆེ་ཁོ་རའི་གི་སྐུ་གདུང་ཡིད་བཞིན་ནོར་བུ་འདི་ཚུ་ཡང་ཕར་བཞུགས་ཏེ་ཡོད་སྨོ་ལགས། ད་ཨ་ནི་སྦེ་ཏེ་ད་ཨ་ནི་ལུ་རྒྱལ་ས་གསར་བཙུགས་གནང་ནི་གི་སྦེ་ཏེ་ལྷོ་མོན་ཁ་བཞི་གི་ཡུལ་གྱི་ཡུལ་ཁམས་འདི་ང་བཅས་ར་ད་ཨ་ནི་ལས་འགོ་བཙུགས་ཏེ་གི་སྦེ་ཏེ་ཧེ་མ་ལྷོ་མོན་པ་མོན་པ་ཟེར་སླབ་སྡོད་མི་འདི་དཔལ་ལྡན་འབྲུག་པའི་གི་རྒྱལ་ཁབ་ཟེར་ཆོས་སྲིད་གཉིས་དང་ལྡན་པའི་གི་རྒྱལ་ཁབ་དཔལ་ལྡན་འབྲུག་པའི་གི་རྒྱལ་ཁབ་ཟེར་མི་འདི་ཏེ་ག་གིས་བཟོ་བཟོཝ་སྨོ། ད་ར་ལུང་ལས་མར་བྱོན་མི་གི་ཏེ་ད་ང་བཅས་ར་གཙང་པ་རྒྱ་རས་ཀྱི་གདུང་བརྒྱུད་དྲི་མ་མེད་པ། པཎ་ཆེན་ནཱ་རོ་ཏ་པ། འགྲོ་མགོན་གཙང་པ་རྒྱ་རས། མཚུངས་མེད་རྒྱལ་དབང་རྗེ། ཀུན་མཁྱེན་པདྨ་དཀར་པོ། ཏེ་ད་ཐམས་ཅད་ཀྱི་ཏེ་ད་འདས་པའི་གི་ཏེ་རྒྱལ་བ་ཐམས་ཅད་ཀྱི་ཏེ་སྤྲུལ་གཞི། མ་འོངས་པ་ན་ནཱ་ལས་མར་ཏེ་ང་བཅས་ར་དཔལ་ལྡན་འབྲུག་པའི་གི་བསྟན་འཛིན་གྱི་སྐྱེས་བུ་རིམ་པ་བྱོན་ནི་འདི་ཚུ་གི་སྤྲུལ་གཞི་ཨིན་མས། ཏེ་དེ་ལས་ད་ལྟ་བ་ཏེ་ད་ཕྱོགས་བཅུ་ན་བཞུགས་པའི་གི་རྒྱལ་བ་སྲས་དང་བཅས་པ་ཆ་མཉམ་གྱི་སྐུ་གསུང་ཐུགས་ཀྱི་ཏེ་རྒྱལ་ཚབ་དམ་པ་སྦེ་ཏེ་ང་བཅས་ར་གི་དཔལ་ལྡན་འབྲུག་པ་ངག་དབང་རྣམ་རྒྱལ་གྱིས་མཛད་ཞིནམ་ལས་ཏེ་ང་བཅས་ཀྱི་ཧེ་མ་ཁ་ཁྲ་མོན་པ་ཟེར་ལྷོ་མོན་པ་ཟེར་ཧེ་མ་ཡར་མར་ནཱ་ཆོས་དར་ཚད་ཅིག་རྙིང་མ་འབད་ས་ཅིག་རུང་ཀཿཐོག་གི་ཆོས་ནང་ལུ་ད་ལྟོ་མོན་ཀཿཐོག་པ་ཟེར་ཨིན་མས། ཏེ་ཨ་ནི་བཟུམ་མའི་གི་ཏེ་ད་ཐ་སྙད་མོན་པ་མོན་པ་ཟེར་ཏེ་སྡོད་མི་འདི་ད་ཨ་ནི་ལས་མོན་པ་ཟེར་མི་གི་མིང་འདི་ག་ནི་ཡང་མེད་པར་གཙང་མ་སྦེ་ཁ་བཞི་ལྷོ་ཡི་རྒྱལ་ཁབ་དཔལ་ལྡན་འབྲུག་པའི་ཆོས་སྲིད་གཉིས་ལྡན་གྱི་རྒྱལ་ཁབ་ཟེར་ཏེ་བཟོ་གནང་བཀའ་དྲིན་བླ་ན་མ་མཆིས་པའི་གི་བདག་ཉིད། ང་བཅས་ར་ད་རེས་ནངས་པ་མཚན་ཙམ་ཅིག་ཏེ་སེམས་ལུ་དྲན་ཏེ་འབད་ས་ཅིག་རུང་ཏེ་ང་བཅས་ཀྱི་རྒྱལ་ཁབ་རྫ་རོང་ལུང་རོང་ཨ་ནེམ་ཅིག་ཡང་ཏེ་ཡར་ཟེར་མི་ཡང་མར་ཟེར་མི་ཡང་ཆོས་ཀྱི་སྒོ་ལས་མགུ་མ་ཐོན། ཡང་སྲིད་ཀྱི་སྒོ་ལས་མགུ་མ་ཐོན། ཏེ་ལྷོ་མོན་པ་ཁ་ཁྲ་མོན་པ་ཟེར་སྡོད་སྡོད་པའི་གི་རྒྱལ་ཁབ་ཨ་ནེམ་ཅིག་ཏེ་ང་བཅས་ར་དཔལ་ལྡན་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་བཟུམ་ཅིག་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་བྱོན། ང་བཅས་ར་ལྷོ་མོན་ཆ་མཉམ་གྱི་སྤྱི་མཐུན་གྱི་བསོད་ནམས་ལས་བརྟེན་ཏེ་གི་སྦེ་ཏེ་འཕགས་པ་སྤྱན་རས་གཟིགས་དགེ་སློང་རྡོ་རྗེ་འཛིན་པའི་གི་ཚུལ་གྱིས་སྦེ་ང་བཅས་ཀྱི་ཏེ་ལྷོ་ཡུལ་གྱི་གདུལ་བྱ་འདི་ཚུ་རྗེས་སུ་བཟུང་། ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་འདི་ཚུ་གཙང་མ་གནང་། དེའི་གུ་ལུ་གྲོགས་དང་འཕྲིན་ལས་འདི་ཚུ་ཆོས་སྐྱོང་ཡེ་ཤེས་མགོན་པོ་མ་ཧཱ་ཀཱ་ལ་ལྕམ་དྲལ་འཁོར་དང་བཅས་པ་གིས་སྒྲུབ་ལས་བརྟེན་ཏེ་གིས་སྦེ་ད་ང་བཅས་ར་ལྷོ་ཁ་བཞི་དཔལ་ལྡན་འབྲུག་པའི་གི་རྒྱལ་ཁབ་ཟེར། ཏེ་དེའི་གི་ཐུགས་རྗེ་གི་རྒྱུན་བྱིན་རླབས་མ་ཉམས་པར་ཡར་ལས་མར་ཆོས་ཀྱི་བསྟན་པ་འདི་ཚུ་ཆ་མཉམ་ར་སྐྱབས་རྗེ་མཁན་ཆེན་རིམ་པ་བྱོན་པ་ཏེ་ད་མཁན་ཆེན་རྡོ་རྗེ་འཛིན་པ་ཆེན་པོ་འདི་ཚུ་གིས་ཏེ་ད་འཆད་རྩོད་རྩོམ་གསུམ་གྱི་སྒོ་ནས་གོང་ནས་གོང་དུ་སྤེལ། སྲིད་ཀྱི་འདི་ཚུ་ཧེ་མ་སྡེ་སྲིད་ཁྲི་རབས་རིམ་བྱོན་འདི་ཚུ་གིས་བདག་འཛིན་འཐབ། རང་གི་རྒྱལ་ཁབ་ཀྱི་སྲུང་སྐྱོབ་འདི་ཚུ་སྒྲིང་སྒྲི་སྦེ་འབད། ཁོང་ར་ནང་འཁོད་ནང་ལུ་ཨ་ཙི་རེ་ཏེ་ད་དམག་འཁྲུག་ཨ་ཙི་རེ་ཁོང་རའི་གི་ཏེ་བྱིའུ་མཐུན་ནང་འཁྲུག་ཐོན་ཏེ་འབད་ས་ཅིག་རུང་གཙོ་བོ་འདི་ང་བཅས་རྒྱལ་ཁབ་འདི་རོགས་ག་གི་ལག་པར་ཡང་མ་སྤྲོད་པར་སྡེ་སྲིད་ཏེ་ཁྲི་རབས་54གི་བར་དུ་ལུ་ཏེ་རིམ་པ་བཞིན་དུ་སྦེ་ཁོང་ར་གི་ནང་འཁོད་ནང་གི་སྟབས་མ་བདེཝ་མ་བདེཝ་ཨ་ཙི་རེ་ཐོན་མ་གཏོགས་ཅིག་པོ་ང་བཅས་ར་དཔལ་ལྡན་འབྲུག་པ་ངག་དབང་རྣམ་རྒྱལ་གྱིས་ཏེ་གཙོ་བཞག་མི་ཆོས་སྲིད་གཉིས་ཀྱི་རྒྱལ་ཁབ་འདི་སྒྲིང་སྒྲི་སྦེ་བདག་འཛིན་འབད་དེ་གིས་སྦེ་ཕ་ལས་བུ་བུ་ལས་ཚ་ཏེ་ཨ་ནི་སྦེ་རྩིས་སྤྲོད་དེ་གིས་འོང་ནུག་ཟེར། དེ་དང་གཅིག་ཁར་ལུ་ད་ང་བཅས་ར་གི་ལྷོ་སྤྱིར་བཏང་གི་ད་ཁ་བཞི་ལྷོ་ཡི་རྒྱལ་ཁབ་ཀྱི་མི་སེར་ཡོངས་ཀྱི་ཏེ་ད་བསོད་ནམས་ད་རུང་སླར་ཡང་བསོད་ནམས་ཀྱི་ཉིནམ་ཚར་གཅིག་ཏེ་ཤར་ཏེ་འོངམ་ད་ལུ་སྤྱི་ལོ་1907ལས་ཏེ་ང་བཅས་ཀྱི་འབྲུག་པའི་གི་ལྷ་སྡེ་མི་སྡེ་ཆོས་སྡེ་ཡོངས་ཀྱིས་སྦེ་ཏེ་རུང་ད་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་དང་འཁྲིལ་ཏེ་གིས་སྦེ་བུམ་ཐང་ཕྱོགས་ནས་ཁྲི་ཡི་ཟུར་ཆ་བསྣན་ཟེར། ཏེ་ད་གུ་རུ་རིན་པོ་ཆེ་ལུ་ཡིད་ཆེས་མེད་མི་ག་ཡང་མེད། དད་པ་མེད་མི་ག་ཡང་མེད། དེ་གི་ནང་དོན་དུས་ལུ་བབས་ཏེ་གིས་སྦེ་དབང་ཕྱུག་བརྒྱུད་འཛིན་གྱི་ཏེ་ད་རྒྱལ་པོ་དང་པ་ཏེ་དང་པ་ཕྱག་ལཱ་ངོ་མ་འདི་ཏེ་རུང་གོང་ས་འཇིགས་མེད་རྣམ་རྒྱལ་གྱིས་མཛད་མཛདཔ་ཨིན་པས། ཏེ་ཨིན་རུང་ཁོ་གི་སྐབས་ལུ་ཏེ་རྒྱལ་པོའི་གི་ཏེ་ད་ཨ་ནི་ཆེ་བ་ཁྲི་འདོན་འདི་ཚུ་མ་ཕུལ། ཏེ་ཁོ་རའི་གི་སྲས་ཏེ་གོང་ས་ཨོ་རྒྱན་དབང་ཕྱུག་གི་སྐབས་ལས་ཏེ་ཁོ་གི་ཕྱག་ལུ་ཕུལ་ད་ཞིནམ་ལས་ཏེ་ཡར་ལས་མར་རྒྱལ་རབས་དང་པོ་བ་འདི་གཉིས་པའི་སྐབས་སུ་དར་ཞིང་རྒྱས། གཉིས་པ་བ་འདི་གསུམ་པའི་གི་སྐབས་འཇིགས་མེད་རྡོ་རྗེ་གི་སྐབས་ལས་ཏེ་ང་བཅས་ར་རྒྱལ་ཁབ་གཞན་དང་གཅིག་ཁར་གྱི་མཐུན་འབྲེལ་འབད་ས་ཅིག་རུང་ཕྱིའི་གི་རྒྱལ་ཁབ་ཀྱི་གནས་སྟངས་ཏེ་ད་ང་བཅས་ཐ་ན་གཞན་འདི་ལུ་ཏེ་ག་རི་གི་ལམ་ལས་འགོ་བཙུགས་ཏེ་གིས་རུང་རྒྱ་གར་རྒྱལ་ཁབ་དང་གཅིག་ཁར་ལགཔ་མཐུད་མཐུན་ལམ་བཟོ། ཏེ་ཨ་ནི་སྦེ་ཏེ་གསར་གཏོད་གནང་། དེ་བ་ལྷག་པའི་ཏེ་ད་སྤྱི་ལོ་1974ལས་ཏེ་ང་བཅས་ཀྱི་དཔལ་མི་དབང་མངའ་བདག་རིན་པོ་ཆེ་འཇིགས་མེད་སེང་གེ་དབང་ཕྱུག་བཟུམ་མའི་གི་དཔོན་ཅིག་བྱོན། དེ་ནང་ལུ་དང་པ་ལས་ར་དབང་ཆ་ཕྱི་པའི་གི་ཕྱག་ལཱ་འདི་ཚུ་གོ་རིམ་བཞིན་དུ་སྦེ་མཛད། ཏེ་ང་བཅས་ཀྱི་འབྲུག་པའི་མི་སྡེ་མི་སེར་འདི་ཚུ་གི་ཏེ་ད་ཆོས་ཡོན་ཏན་གྱི་ཐད་ལས་འབད་ས་ཅིག་རུང་དཔལ་འབྱོར་གྱི་ཐད་ལས་འབད་ས་ཅིག་རུང་ག་ནི་བ་དྲག་པའི་ལྷག་པར་དུ་ང་བཅས་རྒྱལ་ཁབ་ཀྱི་སྲུང་སྐྱོབ་ཀྱི་ཆེད་དུ་ལུ་ཏེ་ཁོ་རའི་གི་སྐུ་སྲོག་ལུ་ཡང་ཕངས་པ་མེད་པར་ད་ཨ་ནི་སྦེ་སྲུང་སྐྱོབ་མཛད། ང་བཅས་ནཱ་གི་འདི་ད་དེ་བ་འདི་ཏེ་ད་འབྲུག་རྒྱལ་ལྔ་པ་ཟེར་དགོ་ལས་ཏེ་ང་བཅས་ར་ད་ལྟོ་དགུང་ལོ་གཞོན་ཕྱག་ལཱ་ག་ཅི་གནང་སྟེ་འབད་ས་ཅིག་རུང་གཞན་ཕན་བྱང་ཆུབ་སེམས་ཀྱི་ཏེ་ད་མཛད་པ་ཉག་གཅིག་གི་སྒོ་ལས་མཛད་སྦེ་ད་ཨ་ནི་ཚུན་ཚོད་འོང་ཚུགས་མི་འདི་ཏེ་གཙོ་བོ་དང་པ་འདི་ཏེ་ཆོས་སྒོ་འདི་གང་ལུ་ཐུག་གོ་ཟེར་སླབ་དོ་བཟུམ་སྦེ་ཏེ་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་ཐུགས་ཀྱི་སྨོན་ལམ་འདི་ཏེ་མ་ཉམས་ལས་བརྟེན་ཏེ་གིས་ཨིན། ད་ཨ་ནི་ང་བཅས་ར་གི་ཏེ་ད་ང་བཅས་ཀྱི་བུ་བརྒྱུད་ཚུ་ཚབ་བརྒྱུད་བུམོ་བུ་གཞི་འདི་ཚུ་ལུ་ཏེ་ནཱ་ལས་ཕར་ག་དེ་དྲག་དྲག་གོ་བ་བརྡ་སྤྲོད་ཏེ་འབད་དེ་བྱིན་དགོཔ་འདི་ཏེ་ང་བཅས་ཀྱི་ལས་འགན་ཨིན་མས་ཟེར་ཞུ་ནི་ལགས། ད་ཨ་ནི་སྦེ་འབད་འབད་འབད་ཏེ་སྤུ་ན་ཁ་ལུ་ཏེ་ཆོས་སྲིད་གཉིས་ཀྱི་བསྟན་པ་འདི་ཨ་ནི་སྦེ་སྒྲིང་སྒྲི་སྦེ་ཏེ་དབུ་བཙུགས་ཏེ་གིས་སྦེ་སྨོ་ཤིག་ལགས། ད་ཨ་ནི་འདི་ཚུ་གི་ཏེ་ལོ་རྒྱུས་སླབ་པའི་སྐབས་ལུ་ཏེ་ད་ཕྱོགས་གཅིག་གི་ཐད་ལས་ཏེ་ད་ཆགས་སྡང་གི་གཏམ་འདྲཝ་མ་འདྲཝ་ལེ་ཤ་ཐོན། དཀའ་ལས་ག་དེ་སྦེ་རྐྱབ་ཅི་ག་ག་དེ་སྦེ་འབད་ཡི་ག་ཟེར་མི་འདི་ཏེ་ང་བཅས་ར་ག་ནི་ལས་མནོ་བསམ་མེད་པ་ཞིནམ་ད་ཕྲང་ཕྲང་ར་ཏེ་ང་བཅས་ར་གི་ཏེ་འབྲུག་རྒྱལ་ཁབ་འདི་ཏེ་མར་ལས་ཡར་ཏེ་ད་ག་ཅི་ལོ་ཨ་ནི་སྦེ་ཨོ་ཊོ་མེ་ཊིཀ་སྦེ་ཏེ་ད་རང་དབང་རང་བཙན་སྦེ་ཏེ་ཁོ་ར་ཨ་ནི་སྦེ་ཐོན་འོངམ་བཟུམ་སྦེ་ག་གིས་དཀའ་ལས་མ་རྐྱབ་པ་ཞིནམ་ད་ཏེ་རང་བཞིན་ལྷུན་གྱིས་གྲུབ་སྟེ་གིས་སྦེ་ཏེ་ད་དཔག་བསམ་གྱི་ལྗོན་ཤིང་གཅིག་གི་རྩ་བར་སྡོད་ཞིན་ན་ཕ་མ་ལུ་རང་གིས་ག་དགོ་པའི་གི་འབྲས་བུ་འདི་བདོག་ཟེར་འབུལ་ནི་ཡོད་ཟེར་མས་པ་སྨོ། ཨ་ནི་བཟུམ་སྦེ་ཏེ་ད་དཔལ་ལྡན་འབྲུག་པའི་རྒྱལ་ཁབ་འདི་དེ་སྦེ་འོངམ་མེན་པས་ཟེར་ཞུ་ནི། དཔལ་ལྡན་འབྲུག་པའི་རྒྱལ་ཁབ་ཟེར་མི་འདི་ཨ་ནི་དུས་རབས་17པའི་ནང་ལུ་ཏེ་ང་བཅས་ར་ཧེ་མ་ག་ཨིན་ཟེར་ཅིག་མེད། རྒྱལ་ཁབ་ཨིན་ཟེར་བ་ཡང་མེད། ཏེ་ལུང་པ་ཅིག་སྦེ་དེ་ནང་ལུ་དེ་ལས་བླམ་འདྲཝ་མ་འདྲཝ་དཔོན་འདྲཝ་མ་འདྲཝ་རྣམ་པ་སྣ་ཚོགས་ནང་ལུ་བྱོན། རེ་རེ་གིས་ལམ་ལུགས་རེ་རེ་བཙུགས། རེ་རེ་གིས་ཁྲིམས་ལུགས་རེ་རེ་བཙུགས། མི་སེར་བརྡབ་གསིག་རྐྱབ། ནང་ལུ་ཡོད་མི་འདི་ཆ་མཉམ་ར་ཤ་ཁྲག་ཞག་ཁྲག་རྐྱབ། འབའ་ཅིག་ར་ཡར་རོགས་ཀྱི་གཡུས་ཁར་བསྐྱལ། ཏེ་ཨ་ནི་སྦེ་འབད་འབད་སྡོད་སྡོདཔ་འདི་ཏེ་ཨ་ནི་དཔལ་ལྡན་འབྲུག་པ་ངག་དབང་རྣམ་རྒྱལ་ཟེར་མི་འདི་གིས་ད་དེ་སྦེ་མེན་ཟེར། རང་གི་ཧུ་མ་གིས་རང་འཚོ་དགོ་ཟེར། དེ་ཨོ་རྒྱན་གུ་རུ་རིན་པོ་ཆེ་གི་སྦས་ཡུལ་ཨིན་ཟེར། ལུང་བསྟན་འདི་ང་ལུ་ཡོད་ཟེར། ལཱ་འདི་ང་གིས་འབད་འོང་ཟེར། རྒྱབ་སྐྱོར་འདི་ཁྱེད་ར་མི་སེར་འདི་ཚུ་གིས་འབད། ང་གིས་དཔལ་ལྡན་འབྲུག་པའི་གི་རྒྱལ་ཁབ་འདི་ཡར་བྱང་མར་ལྷོ་ག་གི་འོག་ལུ་ཡང་མེན་པར་ཞིནམ་ད་ང་བཅས་ར་རང་དབང་རང་བཙན་རྡོག་རིལ་རི་སྦེ་རང་གི་རྒྱལ་ཁབ་ཟེར་ལྷ་པ་གུ་མཛུབ་མོ་བཀལ་ཏེ་འབད་ནི་ཡོདཔ་ཅིག་སྦེ་འབད་གེ་ཟེར། ཐུགས་བཞེད་གནང་། བཀའ་ཡང་གནང་། ཕྱག་ལཱ་ཡང་གནང་། ཏེ་ང་བཅས་ར་ཆུ་མགུ་ལས་ད་ཀླུ་འདི་གི་རྟིང་མ་ལུ་ཐོན་ཟེར་སླབ་དོ་བཟུམ་སྦེ་ཁ་གིས་སླབ་སོ་གིས་ཐེབས་ཟེར་སླབ་དོ་བཟུམ་སྦེ་ད་ཨ་ནི་སྦེ་ཕྱག་ལཱ་མཛད་མཛད་པའི་གྲུབ་འབྲས་ཨིན། དེ་འབད་ནི་འདི་གིས་དཔལ་ལྡན་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་བཟུམ་མའི་གི་བཀའ་དྲིན་འདི་ ང་བཅས་ཀྱི་འབྲུགཔ་འདི་ཚུ་ལུ་འབད་བ་ཅིན་མཁོ་བ་ཆེཝ་ག་ཡང་མེད་ཟེར་མི་འདི་མཁྱེན་དགོ་ཟེར་ཞུ་དོ་ལགས།